ཊ་ནང་ལུ་ཡུ་ནི་ཝར་སི་ཊི་ཅིག་ནང་ལུ་ཨ་ནི་པཎྜི་ཏ་ཅིག་ཡོད་ཟེར་མས་ལགས། མ་ཧཱ་བྷ་རཏ་གི་བཤད་ནི་ལུ་གནམ་མེད་ས་མེད་ཀྱི་མཁས་དྲགས་ཅིག་ཡོད་པས་ཟེར་མས། ཨ་ནི་པཎྜི་ཏ་གིས་ཁོ་གིས་མ་ཧཱ་བྷ་རཏ་ཀྱི་ཏེ་དམག་རྐྱབ་པའི་གི་སྐོར་ལས་ལོ་རྒྱུས་སླབ་སྟེ་གི་སྦེ་ཏེ་བཤད་དེ་འོང་མི་གནས་སྐབས་ནང་ལུ་ཡུལ་གྱི་ལས་ཁོ་གི་བཤད་ཐངས་དེ་ཧ་ཅང་གི་མཁས་དྲགས་ནི་དེ་གིས་དེ་ནང་ལུ་འཛིན་གྲྭ་ཅིག་ནང་ལུ་ཀི་ལཱསི་ཅིག་ནང་ལུ་ཡོད་མི་གི་ཨ་ལུ་ཆ་མཉམ་ཙིགཔ་ཟ་སྟེ་དེ་ནང་ལུ་ཡུལ་གྱི་ལས་བྱིའུ་བསུབ། ད་ཨ་ནི་མར་རྒྱ་གར་ནང་ལུ་ཏེ་ནིའུསི་ནང་ར་ཐོན་ཏེ་གི་སྦེ་རི་ཀོཌ། ཏེ་དེ་ན་ཧིང་གཞེས་ཧིང་གི་ལོ་རྒྱུས་མས་ལགས། ཏེ་དང་ཕུ་ལོ་བརྒྱ་དང་བརྒྱ་ཉིས་བརྒྱ་གི་ཧེ་མ་གི་ལོ་རྒྱུས་མེན་པས་ལགས། ད་ཨ་ནི་བཟུམ་སྦེ་ལོ་རྒྱུས་ཡོད། ད་ཨ་ནི་ཏེ་ད་ཨ་ནི་འདི་ཚུ་འབད་བ་ཅིན་ཏེ་དེ་ཚུ་མཛད་པའི་རྣམ་པ་ལུ་བརྟེན་ཏེ་གི་སྦེ་གང་ཟག་འདི་ཐར་ལམ་ལུ་འདྲེན་ནི་མེན་པ་ཅིན་ད་དེ་དམྱལ་བ་ལུ་ཏེ་ཞེ་སྡང་ལྟ་བུའི་སྡིག་པ་མེད་ཟེར་སྨོ། ཏེ་ད་ཨ་ནི་གི་བཟོད་པ་ལྟ་བུའི་དཀའ་ཐུབ་མེད་ཟེར་གསུངམ་ད་ལུ་ཏེ་རྒྱུད་ལུ་ཞེ་སྡང་སྐྱེས། ད་ཨ་ནི་སྦེ་ད་དེ་བཟུམ་སྦེ་ང་བཅས་ར་ལོ་རྒྱུས་ལ་ལུ་ཅིག་ལུ་བརྟེན་ཏེ་གི་མི་གི་རྒྱུད་ལུ་གནམ་མེད་ས་མེད་འདོད་ཆགས་འཕེལ་ནི་ཡོད་ལགས། ཏེ་དཔེར་ན་ང་བཅས་ར་ཨ་ནི་ཕྱི་གླིང་པའི་གི་མེ་ག་ཛིན་ང་བཅས་ར་ཨ་ནི་ཀི་ཏབ་ལེ་ཤ་ཐོན་ནི་ཡོད། ཨ་ནཱ་ལུ་རོ་མེན་ཊིག་ཨ་ནི་ག་ཅི་ལོ་ཕོ་མོ་གི་བར་ན་ཁོ་གི་དེ་ལས་དགའ་ཡི་གི་དེ་ལས་ལོ་རྒྱུས་འདི་ཚུ་ཏེ་བུ་གིས་བུམོ་ལུ་ག་དེ་སྦེ་དགའ་ཡི་ན་བུམོ་གིས་བུ་ལུ་ག་དེ་སྦེ་དགའ་ཡི་ན་ཏེ་དེ་ལས་འདི་ཚུ་འབད་བཞག་ག་དེ་སྦེ་སྟོན་ཨ་ནི་འདི་ཚུ་ལུ་བལྟ་སྟེ་གི་སྦེ་ཏེ་རང་གི་རྒྱུད་ལུ་ཆགས་པ་ཡང་འཕེལ་ཏེ་འགྱོ་ནི་ཡོད་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་རྣམ་ཐར་མེན་མེན་པ་ཏེ་སྨོ་ལོ་རྒྱུས་ཨིན་པས། ཏེ་སྤྱིར་བཏང་གི་ཏེ་དེ་ཨིན་པས། ད་ཨ་ནི་འབདཝ་ད་ལུ་རྣམ་ཐར་ཟེར་མི་འདི་ར་གང་ཟག་གང་ཡང་རུང་བ་ཅིག་གིས་སངས་རྒྱས་དང་བྱང་ཆུབ་སེམས་དཔའི་སྤྲུལ་པ་ཨིན་རུང་འདྲ་མེན་རུང་འདྲ་བླ་མ་དགེ་བའི་བཤེས་གཉེན་ད་མཚན་ཉིད་དང་ལྡན་པ་སྐྱེས་བུ་དམ་པ་ཅིག་གིས་མཛད་པའི་གི་རྣམ་པ་ལུ་བརྟེན་ཞིནམ་ལས་ཨ་ནི་རྣམ་ཐར་འདི་མཇལ་མི་འདི་གི་རྒྱུད་ལུ་ཏེ་ཐར་པའི་གི་ས་བོན་འདེབས་ཚུགསཔ་ཅིག་སྨོ་ཤིག་ལགས། ད་ཐར་པའི་ས་བོན་ཟེརཝ་ད་ལུ་ཏེ་དད་པ་ངེས་འབྱུང་སྐྱོ་ཤས་བྱང་ཆུབ་ཀྱི་སེམས་རིན་པོ་ཆེ་དེ་བཟུམ་སྦེ་ཏེ་མར་འཁོར་བའི་གི་ཉེས་དམིགས་ཤེས་ཡར་ཐར་པ་ལུ་སྤྲོ་བ་སྐྱེ་ཚུགས་པའི་གི་ད་ཨ་ནེམ་ཅིག་དགོ་ཟེར་མས་པ་ལགས། གཞན་དག་ཐར་ལམ་འདྲེན་ནི་རྣམ་ཐར་ཏེ་ཟེར། རྣམ་ཐར་ཟེར་མི་གི་གོ་བ་འདི་ཏེ་ཁག་ཆེ་དྲགས་འདུག། ཏེ་ཨ་ནི་འབད་ནི་འདི་གིས་ནཱ་ལུ་ཏེ་ད་སྐྱབས་རྗེ་རིན་པོ་ཆེ་གིས་ཁ་གསལ་སྦེ་གསུངས་བཞག་ནུག་ལགས། གཞན་དག་ཐར་ལམ་འདྲེན་ནི་རྣམ་ཐར་ཏེ་ཟེར། དེ་འདྲ་མེད་ཀྱང་གསུངས་མས། ད་ཨ་ནི་བཟུམ་སྐྱབས་རྗེ་རིན་པོ་ཆེ་ཁོ་ར་ལུ་ཏེ་རྣམ་ཐར་ཟེར་སླབ་བཏུབ་པའི་གི་གོ་བ་ཅིན་གོ་བ་འདི་ཨ་ནི་སྦེ་ལེན་དགོ་པས། ཏེ་དེ་གང་ཡང་མེད་ཟེར་མས་པ། དེ་འདྲ་མེད་ཀྱང་ཟེར། ཡོན་ཏན་རང་བཞིན་དང་འབྲེལ་ལས་ལ་བསྔགས་པ་རྟོགས་བརྗོད་ཡིན་ཟེར། ད་རྣམ་ཐར་དང་རྟོགས་བརྗོད་ཟེར་མི་འདི་ལ་ལུ་ཅིག་གིས་གཅིག་སྦེ་རྩིས་ཏེ་འགྱོ་དོ་མས་པ། ཨིན་མས། ཏེ་ད་ལ་ལུ་ཅིག་གིས་ཏེ་རྟོགས་བརྗོད་འདི་རྣམ་ཐར་ཨིན། རྣམ་ཐར་འདི་རྟོགས་བརྗོད་ཨིན་ཟེར་ད་རྩིས་མི་གི་མུ་ཅིག་དེ་ར། ལ་ལུ་ཅིག་གིས་རྟོགས་བརྗོད་འདི་རྣམ་ཐར་མེན་ཟེར་རྩིས་མི་གི་མུ་ཅིག་དེ་ར། ད་ཨ་ནི་སྦེ་ཡོདཔ་ད་ལུ་ད་ག་ཅི་ལོ་རྣམ་ཐར་དང་རྟོགས་བརྗོད་ཀྱི་ཁྱད་པར་ཅིག་བཤད་པ་ཅིན་ད་ང་བཅས་ར་རྣམ་ཐར་ཟེར་མི་འདི་གང་ཞིག་མཛད་པའི་གི་རྣམ་པ་ལུ་བརྟེན་ཞིནམ་ལས་སེམས་ཅན་གཞན་དག་ཐར་པའི་གི་ལམ་ལུ་འདྲེན་ནུས་པ་ཅིག་ཡོད་པ་ཅིན་དེ་ལུ་རྣམ་ཐར་ཟེར་སླབ་ནི་ཨིན་ཟེར། ད་དེ་མེན་པ་ཅིན་ད་དེ་འདྲ་མེད་ཀྱང་ཟེར། དེ་བཟུམ་མའི་གི་ཏེ་ད་དེ་གི་མཛད་པའི་རྣམ་པ་ལུ་བརྟེན་ཏེ་གི་སྦེ་ཏེ་སེམས་ཅན་གཞན་ཐར་ལམ་ལུ་འདྲེན་པའི་གི་ནུས་པ་མེད་དེ་འབད་དེ་འབད་ས་ཅིག་རུང་དེ་ལས་དེ་འདྲ་མེད་ཀྱང་ཡོན་ཏན་རང་བཞིན་དང་འབྲེལ་ཡི་ཟེར། ཁོ་རའི་གི་ཡོན་ཏན་གང་ཨིན་པ་རེ། ཡང་ན་སྐུ་ཡི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཡོད་སྨོ། དེ་བཟུམ་སྦེ་བཙུན་པའི་གི་ཡོན་ཏན་གྲུབ་པའི་གི་ཡོན་ཏན་ད་བཟང་པོ་གི་ཡོན་ཏན་མཁས་བཙུན་བཟང་གསུམ་གྱི་ཡོན་ཏན་ལེ་ཤ་ཐོན་འོང་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་ར་དེ་འདྲ་མེད་ས་ཅིག་རུང་ཁོ་རའི་གི་སྐྱེས་བུ་ཁོ་རའི་གི་རང་བཞིན་ཏེ་གཤིས་ཀ་བཟང་པོ་ཅིག་དང་འབྲེལ་བའི་གི་སྒོ་ནས་དེ་ལས་རང་བཞིན་རྣམ་པ་ལ་ག་ཅི་ལོ། དེ་འདྲ་མེད་ཀྱང་ཡོན་ཏན་རང་བཞིན་དང་འབྲེལ་ལས་ལ་བསྔགས་པ་ཟེར། ད་ཁོ་དཔེར་ན་ཆེ་ཡི་ཏེ་སྐུ་ཆེ་ཡི་བཙུན་པའི་གི་ཡོན་ཏན་ཨ་ནི་སྦེ་འདུག་ཟེར། ཡང་ན་ཏེ་ཐུགས་བྱང་ཆུབ་སེམས་ཀྱི་ཡོན་ཏན་ཨ་ནི་སྦེ་འདུག་ཟེར་གི་དེ་གི་སྐོར་ལས་ལོ་རྒྱུས་བཤད་དེ་འོང་པ་ཅིན་ཨ་ནི་ལུ་རྟོགས་བརྗོད་ཟེར། ཁོ་གི་རྒྱུད་ལུ་ཡོད་པའི་གི་ཡོན་ཏན་འདི་བརྗོདཔ་མས་པ་རྟོགས་པ་འདི། ད་ཨ་ནི་ཡོན་ཏན་འདི་བརྗོད་དེ་འོངམ་ད་ལུ་ཏེ་ཨ་ནི་ལུ་རྟོགས་བརྗོད་ཟེར་སླབ་ཨིན་གསུངས་མས། ཏེ་རྣམ་ཐར་དང་རྟོགས་བརྗོད་ཀྱི་ཁྱད་པར་ལགས། རྣམ་ཐར་ཟེར་མི་འདི་མཛད་པའི་རྣམ་པ་ལུ་བརྟེན་ཞིནམ་ལས་ཏེ་སེམས་ཅན་གཞན་ཐར་པའི་གི་ལམ་ལུ་འདྲེན་ཚུགས་པའི་གི་ཏེ་ལོ་རྒྱུས་ཅིག་ཡོད་པ་ཅིན་དེ་རྣམ་ཐར་སྦེ་བརྩི་ནི་ཨིན་ཟེར། དེ་བཟུམ་མེད་དེ་འབད་དེ་འབད་ས་ཅིག་རུང་སྐྱེས་བུ་ཁོ་ར་གང་ཟག་རང་རང་སོ་སོ་ལུ་ཐུན་མོང་མ་ཡིན་པའི་གི་ཁྱད་ཆོས་རེ་རེ་ཡོད་ལགས། མཁས་གང་ཤེས་བྱའི་དེ་ཁོ་ན་ཇི་བཞིན་རྟོགས་པ་ཡིན་པར་འདོད། བྱེ་བྲག་གདམས་པས་སྦྱངས་པའི་དོན་ཤེས་པ། དེ་ཡང་དེ་ལ་མཁས་ཤེས་བྱ་ཟེར་ས་སྐྱ་པཎ་ཆེན་གྱིས་གསུངས་དོ་བཟུམ་སྦེ་ང་བཅས་ར་མཁས་པ་ཟེར་སླབ་པའི་སྐབས་སུ་ལུ་ཏེ་ད་ཤེས་བྱ་གི་དེ་ཁོ་ན་ཉིད་རྟོགས་མི་འདི་ལུ་མཁས་པ་ཟེར་བརྩི་དགོ་ཟེར། ཨིན་རུང་དེ་མཁས་པའི་གི་ད་ཕུལ་དུ་ཕྱིན་པ་དེ་མེན། ཏེ་མཁས་པ་ཨིན་ཚད་ཅིག་ཆ་མཉམ་ར་མཁས་པ་ཟེར་སླབ་ཚད་ཅིག་ཤེས་བྱ་གི་གནས་ལུགས་དེ་ཁོ་ན་ཉིད་རྟོགས་ནི་དགོ་པས་ན་ཟེར་བ་ཅིན་དེ་མེན། ཏེ་མཁས་པ་ཟེརཝ་ད་ལུ་བྱེ་བྲག་སྦྱངས་པའི་དོན་ཤེས་པ། དེ་ཡང་དེ་ལ་མཁས་ཤེས་བྱ་ཟེར། རང་གིས་ག་སྦྱངས་པའི་གི་ཡོན་ཏན་འདི་ལུ་ལྷ་བྲི་ནི་ཚེམ་རྐྱབ་ནི་ཞིང་རྨོ་ནི་བཟོ་རྐྱབ་ནི་ག་ལ་སོགས་པ་ཏེ་ཡོན་ཏན་ཆེ་ཆུང་ལེ་ཤ་འདུག་པ། ག་ཅི་ལུ་མཁས་རེ་འབད་ས་ཅིག་རུང་ཏེ་ཨའུ་ཁོ་ལྷ་བྲི་ནི་ལུ་མཁས་པ། ཁོ་ཡི་གུ་བྲི་ནི་ལུ་མཁས་པ། པ་ཏེ་ཁོ་ཤིང་བཟོ་ནི་ལུ་མཁས་པ་ཟེར་ཏེ་དེ་སྦེ་བརྩི་བཏུབ་ཟེར་ཡོདཔ་སྨོ། ད་ཨ་ནི་འབདཝ་ད་ལུ་རྟོགས་བརྗོད་ཟེར་བའི་སྐབས་འདི་ལུ་ད་ཁོ་ར་རྟོགས་པ་གི་རྟོགས་པ་འདི་བརྗོད་པའི་སྐབས་འདི་ལུ་ད་དེ་གི་རྟོགས་པ་འདི་རུང་ལ་ལུ་ཅིག་སྐུ་བཙུན་པའི་གི་རྟོགས་པ་འདུག་པ་ཏེ། ལ་ལུ་ཅིག་ཉམས་ལེན་གྱི་རྟོགས་པ་འདུག། ལ་ལུ་ཅིག་ཐུགས་བྱང་ཆུབ་ཀྱི་སེམས་ཀྱི་རྟོགས་པ་ད་མ་འདྲཝ་རང་སོ་སོ་ལེ་ཤ་འདུག། ལ་ལུ་ཅིག་ཤེས་བྱའི་གི་རིག་པའི་གི་གནས་ལུ་ཐོགས་པ་མེད་པའི་གི་ཏེ་ད་རྟོགས་པ་ཡོད་མི་ད་ རྟོགས་པ་ཟེར་མི་ཡོན་ཏན་གྱི་རིགས་ཅིག་ལུ་གོ་དགོ་པས། ཨ་ནི་འབདཝ་ད་ལུ་ད་ང་བཅས་ར་ཏེ་རྟོགས་བརྗོད་ཟེར་མི་འདི་ཨ་ནི་རྟོགས་བརྗོད་ཟེར་མི་འདི་རང་གི་གང་ཟག་གང་ཡང་རུང་བ་ཁོ་རའི་གི་ད་རྟོགས་པའི་གི་ཡོན་ཏན་ཅིག་གི་ཆ་ལས་ང་བཅས་ཀྱིས་བསྟོད་པ་རྐྱབ་སྟེ་གི་འགྱོ་བ་ཅིན་ད་ཨ་ནི་ལུ་རྟོགས་བརྗོད་ཟེར་རྩི་ནི་ཨིན་ཟེར། རྣམ་པར་ཐར་པ་རྟོགས་བརྗོད་ཡིན་མོད་ཀྱང་། རྟོགས་བརྗོད་རྣམ་ཙམ་གྱི་རྣམ་ཐར་ཨེ་ཡོང་སྙམ་ཟེར་མས། ད་སྤྱིར་བཏང་གི་རྣམ་ཐར་འདི་འབད་བ་ཅིན་རྟོགས་བརྗོད་ཨིན་དགོ་གསུངས་མས། རྣམ་ཐར་དེ་གང་ཟག་ཁོ་གི་རྟོགས་པ་བརྗོད་པ་འབད། དེ་འབདཝ་ད་ལུ་རྟོགས་བརྗོད་ཙམ་ཅིག་གིས་རྣམ་ཐར་གྱི་གྲལ་ཁར་མི་ཚུད་ནི་བཟུམ་ཅིག་འདུག་ཟེར་མས། སྙམ་ཟེར་མི་འདི་ཐེ་ཚོམ་ཨིན་མས་པ། སྙམ་དོགས་འདྲ་མིན་ནམ་ཟེར་ང་བཅས་ར་ཐེ་ཚོམ་གྱི་དེ་ཚིག་ལེ་ཤ་ཡོད། ད་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་རྣམ་ཐར་འདི་འབད་བ་ཅིན་རྟོགས་བརྗོད་ཨིན་ཟེར་སླབ་ས་ཅིག་རུང་འགལ་བ་མིན་ནུག་ཟེར། དེ་འབདཝ་ད་ལུ་རྟོགས་བརྗོད་ཨིན་ཟེར་ཅིག་འདི་ཆ་མཉམ་ར་རྣམ་ཐར་སྦེ་རྩི་བ་ཅིན་ཏེ་ད་ཨ་ཙི་ཅིག་ཏེ་མི་བཏུབ་ནི་བཟུམ་ཅིག་འདུག་གསུངས་མས། དེ་ཕྱིར་རྟོགས་བརྗོད་ཙམ་ཡང་དཀའ་ཡས་ན། རྣམ་ཐར་ངོ་ཡི་རེ་བ་བདག་ལ་མེད་ཟེར། རྟོགས་བརྗོད་ཟེར་མི་འདི་ཆ་ཤས་ཅིག་ཨིན་མས་པ། རྣམ་ཐར་ཟེར་མི་འདི་ཁོ་ར་ཆ་ཚང་ཅིག། དེ་ཡང་ཁོ་རའི་གི་མཛད་པའི་རྣམ་པ་དེ་ལུ་བརྟེན་ཏེ་གི་སྦེ་སེམས་ཅན་གཞན་ཐར་པའི་ལམ་ལུ་འདྲེན་ཚུགས་པའི་གི་ནུས་པ་ཡོད་མི་ཅིག་ལུ་རྣམ་ཐར་ཟེར་སླབ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་དེ་ཕྱིར་རྟོགས་བརྗོད་ཙམ་ཡང་དཀའ་ཡས་ན། ད་ཨ་ནི་འབདཝ་ད་ལུ་ད་སྐྱབས་རྗེ་རིན་པོ་ཆེ་ཁོ་ར་བཟུམ་ཅིག་ལུ་འབད་བ་ཅིན་ང་ལུ་ཡོན་ཏན་ཆ་ཤས་ཅིག་གི་སྒོ་ནས་རྟོགས་པ་བརྗོད་པའི་གི་རྟོགས་བརྗོད་ཙམ་ཡང་ང་ལུ་མིན་འདུག་ཟེར། རྟོགས་པ་བརྗོད་དགོ་རུང་རྟོགས་བརྗོད་ཙམ་ཡང་ང་ལུ་མེད་པ་ཅིན་ངེ་གི་མཛད་པའི་རྣམ་པ་ལུ་བརྟེན་ཏེ་སེམས་ཅན་གཞན་ཐར་པ་འདྲེན་པའི་གི་ནུས་པ་དེ་ག་ཏེ་འོང་ནི་ཨིན་ཟེར། དེ་འབད་ནི་འདི་གིས་རྣམ་ཐར་ངོ་ཡི་རེ་བ་བདག་ལུ་མེད་ཟེར་མས་པ། རང་གི་ཉམས་ལ་དཔག་པའི་རྨོངས་འཆར་ཏེ། མཁས་པའི་ལེགས་བཤད་དྲངས་པའི་གཏམ་དུ་མེད་ཟེར། ཏེ་ཁོ་ར་གིས་ཁོ་ར་ཐུགས་བཞེད་གནང་སྟེ་གི་ཏེ་ཁོ་ར་གི་ཐུགས་ནང་ཁོ་ན་ལུ་ཨ་ནི་སྦེ་ཏེ་གཟིགསཔ་ད་ལུ་ཏེ་ད་དེ་ཚུ་ཆ་མཉམ་ར་ང་བཅས་ར་གདུལ་བྱ་འདི་ཚུ་གི་ངོ་ན་སྦེ་གསུངས་གསུངསམ་ཨིན་སྨ་རེ། ཨ་ནི་ལུ་ག་ཅི་སླབ་སྨོ། དགོངས་པ་དང་དགོངས་གཞི་ཟེར། ཏེ་ཕྱི་གོ་ལགས། ཏེ་ང་བཅས་ཀྱི་རྒྱུད་ལུ་ང་རྒྱལ་དེ་ཚུ་སྐྱེ་མ་བཅུག་ནི་གི་ཁེངས་པ་བསྐྱུང་ཟེར། ཁེངས་ཟེར་མི་འདི་ང་རྒྱལ་སྦེ་འདུག་པ། དེ་མར་བསྐྱུང་སྟེ་གི་སྦེ་མར་ཕབ་ཞིནམ་ལས་ཏེ་ཨ་ནི་སྦེ་སྤྱིར་བཏང་ཅིག་ཏེ་ང་བཅས་ཀྱི་ཏེ་འགྲོ་བ་མི་ཅིག་ཨིན་མི་གི་ཆ་ལས་ད་ད་རེས་ནངས་པ་ཧིའུ་མེན་རའིཊསི་འགྲོ་བ་མིའི་ཐོབ་ཐང་ད་མི་ཨིན་པ་འདྲ་ཟེར་སྨོ། ཏེ་ད་རེས་ནངས་པ་ཏེ་ང་བཅས་ར་ཕྱི་རྒྱལ་གྱི་ལྟ་བ་ནང་ལུ་ལྷོད་པའི་སྒང་ལས་ཏེ་ད་གོང་འོག་ཟེར་ག་ཅི་ཡོདཔ་ཏེ་ང་བཅས་ར་ག་ཡ་ར་མི་ཨིན་མས་ཟེར་སྨོ་ལགས། ཏེ་ད་ཧིའུ་མེན་བིང་ཟེར་སླབ་མས་པ་ཏེ་སྨོ་ལགས། ད་ཨ་ནི་བཟུམ་སྦེ་ཏེ་ད་ཏེ་དེ་ད་ལྟོ་ཏེ་ང་བཅས་ར་ཏེ་ད་རྩ་བའི་བླ་མ་སྐྱབས་རྗེ་རིན་པོ་ཆེ་གིས་གསུངས་མི་འདི་ཚུ་ཆ་མཉམ་ར་ཏེ་ང་བཅས་ཀྱི་རྒྱུད་ལུ་ང་རྒྱལ་འདོད་ཆགས་ཞེ་སྡང་འདི་ཚུ་མར་བཅག་ནི་གི་ལཱ་ཅིག་ཏེ་ད་ཅིག་ཏེ་ད་རེས་ནངས་པ་གི་དུས་དང་བསྟུན་ཏེ་གི་སྦེ་ཏེ་ད་ཧམ་པ་དེ་ལས་ཨ་ནི་བཟུམ་མའི་གི་ཧམ་བཤད་རྫུན་བཤད་ལེ་ཤ་ཅིག་ར་ཏེ་ཐོན་དང་ཐོན་བཞིན་པ་འདུག་སྨོ་ལགས། ཏེ་ག་ཨིན་ཟེར་ཅིག་མེད་པའི་གི་ཏེ་ང་གིས་ཨ་ནཱ་སྒྲུབ་ཆུ་བཏོན་ཡི་ཟེར། ག་ཨིན་ཟེར་ཅིག་མེད་པའི་ང་གིས་ཨ་ནཱ་ལུ་གཏེར་བཏོན་མི་ཟེར་ཐོན་མི་ལེ་ཤ་འདུག་ལགས། ཏེ་གདོང་ཁར་ར་ཏེ་དེ་ཚུ་ཤོབ་ཨིན་མི་ཤེས་བཞིན་དུ་ར་ད་རུང་ཏེ་ད་རུང་ལ་ལུ་ཅིག་གིས་ཏེ་ཁ་བཏང་ཁ་བཏང་མེན་ན་བ་ཅིན་ད་རུང་དེ་གི་རྗེས་སུ་འཇུག་སྟེ་འགྱོ། ཨ་ནི་འབད་མི་འདུག། ཏེ་ང་བཅས་ར་མི་ཟེར་མི་འདི་ཧ་ལམ་ཁྲིད་དེ་སྐབས་སུ་ང་བཅས་ར་འགྲོ་བ་མི་ཟེར་མི་གི་རྣམ་དཔྱོད་འདི་ཏེ་ག་དང་ཡང་མ་འདྲཝ་ཅིག་ཡོད་ཟེར་སླབ་མས། ཁྲིད་དེ་སྐབས་སུ་ང་བཅས་ར་འགྲོ་བ་མིའི་རྣམ་དཔྱོད་འདི་ཏེ་མ་པ་ལས་ར་ཁོ་ཨ་ནི་ཏེ་ལས་ཉོན་གྱི་ད་ཤན་ཕྱེ་མ་ཚུགས་མི་གི་རང་བཞིན་ཅིག་འདུག་པ་ལགས། ཨ་ནི་ཅིག་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ལས་མར་ཏེ་ད་རྣམ་ཐར་འདི་ཏེ་ང་གིས་བཤད་པའི་སྐབས་སུ་ང་ར་ཡང་ཟེརཝ་མས་ལགས། ལ་ལུ་ཅིག་རུང་དེ་ནང་ལུ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཐུགས་ཀྱི་དགོངས་པ་དགོངས་གཞི་ག་ཅི་ཡོདཔ་ཨིན་ན་མ་ཤེས། ཏེ་ཕར་ཚིག་ཙམ་གྱི་གོ་བ་ཡང་ཏེ་ང་བཅས་ཀྱིས་ཧིང་སངས་ས་སྦེ་ཏེ་གོ་མ་ཚུགསཔ་འདུག། ལཱ་ཁག་འདུག། ཨིན་རུང་ཏེ་ང་ར་གིས་དེ་ནང་ལུ་བཤད་མི་འདི་ཏེ་སྐྱབས་རྗེ་རིན་པོ་ཆེ་ཁོ་ར་སྤྱི་གཙུག་ལུ་བསྐྱལ་ཏེ་གི་སྦེ་ཏེ་ང་ཡང་མ་ཤེས་མི་གི་ཤེས་མདོག་འཇུག་སྟེ་གི་ང་གིས་དེ་ནང་ལུ་ཏེ་བཤད་དགོ་པས་མིན་ནུག། ཁོ་ར་གིས་དེ་ནང་ཁ་གསལ་སྦེ་གསུངས་ནུག་ལགས། ད་མ་ཤེས་པ་ཨ་ཙི་རེ་འཛོལ་འཛོལ་ནོར་ནོར་འཁྲུལ་འཁྲུལ་ཡོད་པ་ཅིན་ཏེ་ད་སྐྱབས་རྗེ་རིན་པོ་ཆེ་སྤྱི་གཙུག་ལུ་བསྐྱལ་ཏེ་ཏེ་ཐོས་བྱ་བཟོད་པ་དམ་པ་མཛད་དུ་གསོལ་ཟེར་ཏེ་ཞུ་ནི་མས་ཟེར་ཞུ་ནི་ལགས། ཏེ་རང་གི་ཉམས་ལ་དཔག་པའི་རྨོངས་འཆར་ཏེ། མཁས་པའི་ལེགས་བཤད་དྲངས་པའི་གཏམ་དུ་མེད་གསུངས་མས། ཏེ་ནཱ་ལས་མར་བཤད་མི་འདི་ཏེ་ད་སྐྱབས་རྗེ་རིན་པོ་ཆེ་ཁོ་རའི་གི་ཐུགས་ལུ་ཆགས་ཆགསཔ་ཏེ་མི་ཚེ་གཅིག་ནང་གི་ཁོ་ཚེ་སྐུ་ཚེ་གཅིག་ནང་གི་མཛད་རྣམ་འདི་ཚུ་གི་ད་ཨ་ནི་སྦེ་ཨིན། ཏེ་དེ་ཚུ་ལུ་ཏེ་སྒྲོ་བཏགས་ཏེ་ད་མ་ཡིན་པ་ལུ་ཡིན་པ་ཏེ་དེ་ཚུ་ཡང་ག་ནི་མེད། ཏེ་ག་ཨིན་མི་འདི་ཏེ་ཡིན་པ་ལུ་ཡིན་པ་གནས་ཚུལ་དྲང་པོ་ཏེ་ཨིན་ཟེར། ཞེས་སྨོས་པ་ལྟར་ཟེར། ད་ཡར་མགུ་ལས་མར་ཧེ་མ་ལས་ཁོ་ར་གིས་ཨ་ནི་མི་གི་མཛད་རྣམ་ཅིག་ཏེ་དེ་སྦེ་མདོར་བསྡུས་སྦེ་གསུངས་ཏེ་བཞག་ཡི་ཟེར་མས་པ་ལགས། ཞེས་སྨོས་པ་ལྟར་དུ་ཕྱོགས་གཅིག་ནས་སངས་རྒྱས་དང་བྱང་ཆུབ་སེམས་དཔའི་རྗེས་སུ་འགྲོ་བ་དམ་པའི་སྐྱེས་བུ་དག་གི་ཕྱི་ནང་གསང་བའི་ཡོན་ཏན་གང་ཡང་རུང་བ་མངོན་དུ་གྱུར་པ་རྣམས་ཕྱོགས་གཅིག་ཏུ་བསྒྲིགས་པ་རྣམས་ལ་རྣམ་པར་ཐར་པ་ཞེས་སམ། མཁས་དང་གྲུབ་པའི་རྟོགས་བརྗོད་ཅེས་བསྔགས་པའི་ཡུལ་སུ་གྱུར་པ་ཟེར། ད་ཕྱོགས་གཅིག་ལས་མནོ་བསམ་བཏངམ་ད་ལུ་ཏེ་ང་བཅས་ར་རྣམ་ཐར་ཟེར་བའི་སྐབས་དེ་ལུ་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའི་གི་རྗེས་སུ་འགྲོ། ཧེ་མ་རུ་སངས་རྒྱས་དང་བྱང་ཆུབ་སེམས་དཔའི་གི་རྗེས་སུ་འཇུག་མི་གི་དམ་པའི་སྐྱེས་བུ་འདི་ཚུ་གི་ཏེ་ཕྱིའི་ཡོན་ཏན་ནང་གི་ཡོན་ཏན་གསང་བའི་ཡོན་ཏན་ལེ་ཤ་འདུག་ལགས། ཨ་ནི་འདི་ཚུ་གང་ཡང་རུང་བ་མངོན་དུ་གྱུར་པ་འདི་ཚུ་ཏེ་ད་ཆ་མཉམ་ཕྱོགས་གཅིག་ཏུ་བསྒྲིགས་ཏེ་གི་སྦེ་ཏེ་བླམ་ལ་ལུ་ཅིག་གི་རྣམ་ཐར་ཨ་ནི་ཡོད་ལགས། ཕྱིའི་རྣམ་ཐར་ནང་གི་རྣམ་ཐར་གསང་བའི་རྣམ་ཐར་ཟེར། དེ་བཟུམ་སྦེ་རྗེ་བཙུན་ཏི་ལི་པ་བཟུམ་ཅིག་གི་རྣམ་ཐར་འབད་ས་ཅིག་རུང་ཏེ་ཡར་མཆོག་གི་གདུལ་བྱ་དང་བསྟུན་པའི་གི་རྣམ་ཐར། བར་མའི་གི་གདུལ་བྱ་དང་བསྟུན་པའི་གི་རྣམ་ཐར། མར་སྐྱེ་བ་ཏེ་དམན་པ་དང་བསྟུན་པའི་གི་རྣམ་ཐར་ཟེར། རྣམ་ཐར་ཏེ་རྒྱས་འབྲིང་ཆུང་དམན་འབྲིང་གསུམ་སྦེ་ཡོད་ལགས། ད་ཨ་ནི་བཟུམ་སྦེ་ར་ལེ་ཤ་ཡོད། ད་ཨ་ནི་འབདཝ་ད་ལུ་ ཏེ་ད་རྣམ་པར་ཐར་པ་ཟེར་མི་འདི་ད་ཨ་ནེམ་ཅིག་ལུ་སླབ་ཨིན་པས་ཟེར་མས། ད་སྐྱེས་བུ་རང་རང་སོ་སོ་གི་ད་སྔོན་བྱོན་གྱི་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་རྗེས་སུ་ལུ་ཏེ་རྒྱ་གར་གྱི་ཡུལ་ལུ་འབད་བ་ཅིན་ཏེ་གྲུབ་ཐོབ་ 80། འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས། འཕགས་པའི་གི་གནས་བརྟན་16། བསྟན་པའི་གི་གཏད་རབས་བདུན་ལ་སོགས་པ། བོད་གངས་ཅན་གྱི་ལྗོངས་ནང་འབད་དེ་འབད་ས་ཅིག་རུང་ང་བཅས་ར་རྙིང་མ་ནང་འབད་བ་ཅིན་ཏེ་བླ་མ་མཁན་སློབ་ཆོས་གསུམ་གྱིས་དབུ་བཙུགས་པའི་གི་ཏེ་རྗེ་འབངས་25། ཡོད་པའི་གྲུབ་ཐོབ་80ལོ་ཟེར་ཏེ་ལེ་ཤ་འདུག་ལགས། ང་བཅས་ར་བཀའ་བརྒྱུད་ནང་འབད་དེ་འབད་ས་ཅིག་རུང་མར་མི་དྭགས་གསུམ་གྱིས་དབུ་བཙུགས་པའི་གི་ཏེ་ནཱ་ལས་མར་ཏེ་བཀའ་བརྒྱུད་ཆེ་བ་བཞི་ཆུང་བ་བརྒྱད་ཀྱི་བླ་མ་འདི་ཚུ་གི་རྣམ་ཐར་རྟོགས་བརྗོད་བསམ་གྱིས་མི་ཁྱབ་པ། ས་སྐྱ་ནང་འབད་དེ་འབད་ས་ཅིག་རུང་ས་སྐྱ་གོང་མ་རྣམ་ལྔ་གིས་དབུ་བཙུགས་པའི་གི་ད་དེ་དང་དེ་གི་བསམ་གྱིས་མི་ཁྱབ་པའི་རྣམ་པར་ཐར་པ་ལེ་ཤ་ཅིག་ཡོད། དགེ་ལུགས་ནང་འབད་དེ་འབད་ས་ཅིག་རུང་ཏེ་རྗེ་རིན་པོ་ཆེ་ཡབ་སྲས་གསུམ་གྱིས་དབུ་བཙུགས་པའི་གི་ཏེ་ང་བཅས་ར་མཁས་པ་དང་གྲུབ་པའི་གི་ད་ལོ་རྒྱུས་བསམ་གྱིས་མི་ཁྱབ་པ་ལེ་ཤ་འདུག་ལགས། ད་ཨ་ནི་འདི་ཚུ་ཏེ་ད་སྔོན་བྱོན་གྱི་ཏེ་ད་མཁས་གྲུབ་འདི་ཚུ་གི་ཕྱི་ནང་གསང་བའི་ཡོན་ཏན་དེ་ཡང་སངས་རྒྱས་དང་བྱང་ཆུབ་སེམས་དཔའི་གི་རྗེས་སུ་འཇུག་སྟེ་གི་སྦེ་བྱུང་མི་གི་ཏེ་རྣམ་པར་ཐར་པ་ཨ་ནི་འདི་ཚུ་ལུ་ཏེ་རྣམ་ཐར་ཟེར་ཏེ་དེ་སྦེ་སླབ་ཨིན་པས་ཟེར། ཁྱེད་ཏེ་རྣམ་ཐར་ཟེར་ཞུཝ་ཨིན་པས། ཏེ་ལ་ལུ་ཅིག་ནང་ལུ་ཏེ་རྟོགས་བརྗོད་ཟེར་དེ་སྦེ་ཐོན་ཨིན་པས་ཟེར་མས་པ། མཁས་པ་དང་གྲུབ་པའི་རྟོགས་བརྗོད་ཅིང་། བསྔགས་པའི་འོས་སུ་གྱུར་པ་ཟེར། ད་རུང་ཨའོ་དེ་ཨ་ནི་གི་རྟོགས་བརྗོད་ཨིན་མས། དེ་ཨ་ནི་གི་རྣམ་ཐར་ཨིན་མས་ཟེར། ཏེ་ཕྱག་བྱ་འོས་སུ་གྱུར་པ། བསྔགས་པའི་འོས་སུ་གྱུར་པ་ཨིན་པས་གསུངས་མས། ད་དེ་ལས་ཕྱོགས་གཅིག་ལས་ང་བཅས་ར་འཇིག་རྟེན་ཚན་རིག་དང་འབྲེལ་བའི་གི་ཤེས་ཡོན་ཏེ་སྦྱངས་པའི་གི་མཐར་སོན་གྱི་སྐྱེས་བུ་ཅིག་གི་ཏེ་ལག་རྗེས་ཏེ་ད་ང་བཅས་ར་ཨིན་ཅི་མིན་ཅི་ཡང་ཆོས་དང་འབྲེལ་བའི་གི་ལོ་རྒྱུས་ཨིན་མས་གོ་པ་ཏེ་སྨོ་ལགས། ད་དེ་ལོ་རྒྱུས་མ་འདྲཝ་ཏེ་ལེ་ཤ་འོང་ནི་ཡོད། ད་ཨ་ནི་འབདཝ་ད་ང་བཅས་ར་འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་ཏེ་འཇིག་རྟེན་ཚན་རིག་དང་འབྲེལ་བའི་ཤེས་ཡོན་ལུ་སྦྱངས་པ་མཐར་སོན་གྱི་སྐྱེས་བུ་ཟེར། ཏེ་ཤེས་ཡོན་ཏེ་ག་ཅི་ར་འབད་དེ་འབད་ས་ཅིག་རུང་ད་ཚན་རིག་གི་རིག་པ་གི་ཐོག་ལས་སྦེ་ཏེ་སྦྱངས་པ་མཐར་སོན་གྱི་སྐྱེས་བུ་ཅིག་གིས་གཞན་ལ་ཕན་པའི་གི་བྱས་རྗེས། གཞན་ལུ་ཕན་པའི་གི་ལཱ་ག་ཅི་ཟེར་མི་འདི་འབད་ག། ཏེ་བཞག་ཚུལ་གྱི་ལོ་རྒྱུས་ཇི་བཞིན་པ་བྲིས་པ་རྣམས་ཀྱང་རྟོགས་བརྗོད་ཀྱི་གྲངས་སུ་འགྲོ་ཡ་ཟེར། དེ་ཚུ་ཏེ་ད་རྣམ་ཐར་ཟེར་མ་སླབ་སྟེ་འབད་ས་ཅིག་རུང་རྟོགས་བརྗོད་ཨིན་པས། ཏེ་ཁོ་ར་གི་ཁྱད་དུ་འཕགས་པའི་གི་ཡོན་ཏན་ཅིག་བརྗོད་དེ་འོང་མས་པ། ད་དཔེར་ན་ཏེ་ང་བཅས་ར་ད་རེས་ནངས་པ་ཏེ་ད་ཨ་ནི་གློག་ཨ་ནི་བི་ཇི་ལི་གི་གློག་ཤུགས་དྭངས་མ་བཟོ་མི་འདི་ཚུ་གིས་འཛམ་བུ་གླིང་ནང་ལུ་ག་དེམ་ཅིག་ཕན་ཐོགས་ཏེ་འགྱོཝ་སྨོ་ལགས། དེ་བཟུམ་སྦེ་ད་ཚན་རིག་གི་ཁ་ཐུག་ལས་མནོ་བསམ་བཏང་མ་ཐག་ཨ་ནི་སྦེ་འདུག། ད་དེ་བཟུམ་སྦེ་ང་བཅས་ར་འཇིག་རྟེན་སྲིད་ཕྱོགས་ཀྱི་ཁ་ཐུག་ལས་མནོ་བསམ་བཏང་ད་འབད་དེ་འབད་ས་ཅིག་རུང་གཞན་གྱི་དོན་དག་ལུ་རང་སྲོག་བློས་བཏང་སྟེ་གི་སྦེ་དཔེར་ན་རྒྱ་གར་ནང་གི་ཏེ་མ་ཧཱ་ཏྨ་གཱན་དྷི་ལོ་ཟེར་མི་འདི་ཚུ། དེ་བཟུམ་སྦེ་ཕར་ཨ་མི་རི་ཀ་ལུ་འབད་བ་ཅིན་ཏེ་མར་ཊིན་ལུ་ཐར་ཀིང་ལོ་ཟེར་མི་འདི་ཚུ་གི་ལོ་རྒྱུས་ཡོདཔ་ད་ལགས། རང་དོན་འདི་བློས་བཏང་སྟེ་གི་སྦེ་གཞན་འགྲོ་བ་མི་གཞན་གྱི་དོན་དག་ལུ་རང་གི་མི་རིགས་འདི་ཚུ་གི་ཏེ་དོན་དག་ལུ་མི་རིགས་འདི་ཚུ་གི་ཏེ་ད་ཆེད་དུ་ལུ་ཏེ་གོ་སྐབས་ཐོབ་ནི་མི་རིགས་འདི་ཚུ་ལུ་ཁེ་ཕན་ཐོབ་ནི་གི་དོན་དག་ལུ་ཏེ་རང་སྲོག་བློས་བཏང་སྟེ་གི་འབད་བའི་ལོ་རྒྱུས་འདི་ཚུ་ཡོད་ལགས། ད་ཨ་ནི་འདི་ཚུ་ཡང་ཏེ་ང་བཅས་ར་རྟོགས་བརྗོད་ཟེར་ཏེ་བཞག་རུང་མ་བཏུབ་མིན་ནུག་ཟེར་མས་པ་ལགས། ཨིན་ཅི་མིན་ཅི་ཏེ་ད་རྟོགས་བརྗོད་ཟེརཝ་ཅིག་ཡང་མཁས་པ་དང་གྲུབ་པའི་གི་ཡོན་ཏན་ཅིག་ཏེ་ད་ཡང་ན་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་ལུ་མཁས་པའི་ལོ་རྒྱུས། ཡང་ན་ང་བཅས་ར་ཏེ་ད་བསྐྱེད་རྫོགས་ཀྱི་ཉམས་ལེན་ཏེ་ག་ལས་མེད་པའི་གི་ད་གྲུབ་མཐའ་ཅིག་སྟོན་མི་ཅིག་ལུ་དགོ་པའི་འདྲ་མནོ་བ་ཅིན་ཏེ་དེ་སྦེ་མེན་ཟེར། ད་དེ་འདྲ་གི་ཡོན་ཏན་དང་ཡང་མི་ལྡན་པས། ཏེ་ད་སྐྱབས་རྗེ་རིན་པོ་ཆེ་ཁོ་ར་བཟུམ་ཅིག་ལུ་འབད་བ་ཅིན་ཏེ་ཆོས་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་རུང་ཕྱི་ནང་གསང་བའི་གི་ཡོན་ཏན་རྣམ་ཐར་བྲི་རུང་རུང་གི་ཏེ་དེ་བཟུམ་མའི་གི་ག་ནི་ཡང་མེད་ཟེར་མས་ལགས། བསམ་གྱིས་མི་ཁྱབ་པའི་གི་ད་མཛད་པ་ག་ནི་ཡང་སྟོན་ནི་མེད་ཟེར། འཇིག་རྟེན་གྱི་ཁ་ཐུག་ལས་འབད་ས་ཅིག་རུང་ཚན་རིག་དང་འབྲེལ་བའི་གི་སྒོ་ལས་འབད་དེ་འབད་ས་ཅིག་རུང་འཕྲུལ་རིག་དང་འབྲེལ་བའི་གི་དེ་ཚུ་ཡང་ཏེ་ག་ནི་ཡང་མེད་ཟེར། ཏེ་དེ་འདྲ་ཡོན་ཏན་གང་ཡང་མི་ལྡན་པ་ཏེ་རྣམ་ཐར་སྦེ་བྲི་རུང་ཁོ་ལུ་ཏེ་རྣམ་ཐར་བྲི་བཏུབ་པའི་གི་ཡོན་ཏན་མིན་ནུག། རྟོགས་བརྗོད་ཅིག་སྦེ་བྲི་གེ་ཟེར་སླབ་རུང་ཏེ་རྟོགས་པ་བརྗོད་ནི་གི་ཡོན་ཏན་ག་ནི་ཡང་མིན་འདུག་ཟེར། ཏེ་ང་བཅས་ར་མཁྱེན་པ་ཆུང་སྟེ་གི་སྦེ་ཏེ་ཉམ་ཆུང་གི་ཚུལ་གྱིས་སྦེ་གསུངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལོ་རྒྱུས་ཇི་བཞིན་པ་བྲིས་པ་ག་ཅི་ལོ། དེ་འདྲ་ཡོན་ཏན་གང་ཡང་མི་ལྡན་པ་ཟེར། ད་ཨ་ནི་བཟུམ་གྱི་ཡོན་ཏན་ག་ནི་ཡང་མེད་པའི་གི་བདག་དང་བདག་འདྲ་བ་ཟེར། ད་སྐྱབས་རྗེ་རིན་པོ་ཆེ་ཁོ་ར་གིས་ཁོ་ར་ལུ་ཏེ་ད་མ་ཏེ་ད་མཁྱེན་པ་ཆུང་སྟེ་གི་གསུངམ་ད་ལུ་ད་ང་དང་ང་འདྲ་བའི་གི་བླ་མའི་གི་མིང་ཙམ་ཐོབ། ཏེ་བླ་མའི་གི་མིང་ཅིག་སྦེ་སྤྲུལ་སྐུ་གི་མིང་ཅིག་ཐོབ་ཀྱི་གནས་ཚུལ་ལོ་རྒྱུས་ཙམ་བྲིས་པ་ལུ་ཟེར། ཏེ་ད་ངེ་གི་མི་ཚེ་ནང་ལུ་ཨ་ནི་སྦེ་ཨིན། ད་མ་ཨ་ནི་སྦེ་སྐྱེས། དེ་ལས་ཡོན་ཏན་ཨ་ནི་སྦེ་སྦྱངས་ཡི་ཟེར་གྱི་ཏེ་ལོ་རྒྱུས་ཙམ་བྲིས་ཏེ་འབད་དེ་འབད་ས་ཅིག་རུང་ཡང་ཏེ་རྣམ་ཐར་དུ་མིང་བཏགས་ན་གསུངས་པས། ཏེ་རྣམ་ཐར་ཟེར་ཁྱོད་ཀྱིས་དེ་སྦེ་མནོ་བསམ་བཏང་ནི་མི་འོང་ཟེར། རྣམ་ཐར་དུ་མིང་བཏགས་ན་དེའི་བརྗོད་བྱ་མ་ཚང་ཡང་ཟེར། རྣམ་ཐར་ཟེར་བ་ཅིན་ད་ཅི་ཡང་གུ་ལས་སླབ་དོ་བཟུམ་སྦེ་རྣམ་ཐར་ཟེར་མི་འདི་ལུ་གང་ཞིག་མཛད་པ། གང་ཞིག་མཛད་པའི་རྣམ་པ་ལ་བརྟེན་ནས། གཞན་དག་ཐར་ལམ་འདྲེན་ནི་རྣམ་ཐར་ཏེ་ཟེར་འདུག་པ་སྨོ་ལགས། ད་ཨ་ནི་བཟུམ་ཅིག་དགོ་པས་ཟེར་མས། ཏེ་དེ་བཟུམ་ག་ནི་ཡང་མེད་པའི་སྒང་ལས་ཏེ་ད་ཁོ་རའི་གི་ཏེ་ལོ་རྒྱུས་ཅིག་མར་བཤདཔ་ད་ལུ་ཏེ་རྣམ་ཐར་ཨིན་ཟེར། ཏེ་འབད་བ་ཅིན་རྣམ་ཐར་ཨིན་ཟེར་མི་གི་དོན་དག་འདི་དེ་ནང་མེད་པས་ཟེར་མས་ལགས། ཨ་ནི་འབདཝ་ད་ད་ཡང་སློབ་མ་ཏེ་ད་མི་འགྱུར་ལ། ད་ཡང་ལ་ལུ་ཅིག་གིས་སློབ་མ་ཚུ་གཞན་གྱིས་ སྔོན་བྱོན་གོང་མའི་རྣམ་ཐར་གྱི་ལད་མོ་བྱས་ཏེ་གི་སྦེ་དེ་ལས་ཏེ་སྔོན་བྱོན་གོང་མའི་རྣམ་ཐར་གྱི་ད་ལས་སྲོལ་བསྟན་ཏེ་གི་སྦེ་བསྐལ་མང་གོང་ནས་མངོན་པར་སངས་རྒྱས་པའི་ལོ། དེ་བཟུམ་སྦེ་ཏེ་ཆོས་ཀྱི་སྐུ་ལས་མ་གཡོས་བཞིན་དུ་སྤྲུལ་པའི་རང་བཞིན་སྣ་ཚོགས་ཀྱིས་ཟེར་བདག་ཅག་གི་སྟོན་པ་གི་མཛད་པ་12་བཤདཔ་ད་འོང་ནི་ཡོདཔ་སྨོ། ཨ་ནི་བཟུམ་སྦེ་ང་བཅས་ར་ཏེ་ད་བླམ་མང་ཆེ་བ་གི་རྣམ་ཐར་ནང་ལུ་སྦྱར་ཏེ་དེ་སྦེ་བཤད་དེ་ཡོད་ལགས། ཨ་ནི་འབདཝ་ད་ལུ་ཆོས་ཀྱི་སྐུ་ལས་མ་གཡོས་བཞིན་དུ་ཏེ་འགྲོ་བ་ལུ་སྤྲུལ་པ་བསྟན་མི་ལོ། དེ་བཟུམ་སྦེ་ཐོས་བསམ་ཨ་ཙི་ཙི་འབདཝ་ལུ་གཞུང་ལུགས་རིག་གནས་མཐའ་དག་སེམས་འདི་གི་ཐུགས་སུ་ཆུད་ཅིག་ཟེར། དེ་བཟུམ་སྦེ་སྒོམ་སྒྲུབ་རྣལ་མ་ཚུལ་བཞིན་བྱས་མ་མྱོང་བ་རྟོགས་པའི་བརྡ་སྤྲོད་ཟེར། སྒོམ་སྒྲུབ་རྣལ་མ་ག་ནི་ཏེ་ད་འབདཝ་མེད་པའི་གི་ཏེ་རྟོགས་པའི་བརྡ་སྤྲོད་འགྱོཝ་ཨིན་ཟེར། བྱམས་སྙིང་རྗེ་བྱང་ཆུབ་ཀྱི་སེམས་རྒྱུད་ལུ་མ་སྐྱེས་པའི་གི་ཐུགས་རྗེ་གཞན་གྲོལ་བ་ལྟ་བུའི་གི་ད་ཨ་ནི་འདི་ཚུ་རིག་ཏེ་ད་བྲིས་ཏེ་གི་བཞགཔ་འདྲཝ་ཅིག་འབད་བ་ཅིན་ད་དེ་ལས་སྐྱོན་ག་ཅི་འདུག། ཏེ་མ་འོངས་པ་ནང་ལུ་ཆོས་ལུ་དད་པ་མེད་མི་ད་རེས་ནངས་པ་མི་འདི་ཚུ་རྣམ་དཔྱོད་གནམ་མེད་ས་མེད་ཀྱི་ཚ་དྲགས་ཨིན་གསུངས་མས། དཔྱད་པ་རྐྱབ་ནི་ལུ་གནམ་མེད་ས་མེད་ཀྱི་ད་བློ་གསལ་དྲགས་ཨིན་གསུངས་མས། ཨ་ནི་འབདཝ་ད་ལུ་མ་འོངས་པ་ལུ་ང་བཅས་ར་ཆོས་ལུ་དད་པ་མེད་རང་བཞིན་གྱིས་བློ་རྣོ་ཡི་གི་གང་ཟག་ཏེ་ད་རེས་ནངས་པ་ཏེ་ཨ་ལུ་འདི་ཚུ་ཅིག་བ་ཅིག་རིག་པ་གསལ་སྨོ་ལགས། བློ་རྣོ་ཡི་གང་ཟག་འདི་ཚུ་གིས་བལྟཝ་ད་ལུ་ཝའོ་ད་རྣམ་ཐར་ཟེར་མི་འདི་ཆ་མཉམ་ལ་ད་ཨ་ནི་བཟུམ་ཙང་ཙང་འོང་ནི་མས་སྨ་རེ་ཟེར། ཏེ་ད་མ་ལ་ལུ་ཅིག་གིས་ལ་སླབ་མས་པ་ཏེ། ཏེ་ག་ཅི་ཨིན་ན་ཏེ་ཁྱེད་ཀྱི་བླ་མའི་རྣམ་ཐར་འདི་ཚུ་ནང་ལུ་ཏེ་ཧ་ལམ་ག་ཡང་ཅོག་ར་འཐདཔ་སྦེ་ཡར་སངས་རྒྱས་ག་ཟེར་ན་བྱང་ཆུབ་སེམས་དཔའ་ག་ཟེར་ན་ཅིག་གི་སྤྲུལ་པ་སྦེ་ཨ་ནི་སྦེ་བྱོན་བྱོནམ་སྦེ་ཏེ་སྐྱེ་བོ་ཕལ་པ་ཅིག་ཏེ་མ་ལ་ཡ་ཏེ་དཀའཝ་སྤྱད་དེ་གི་སྦེ་ཏེ་སངས་རྒྱས་རྒྱསཔ་ཅིག་ག་ཡང་མིན་ནུག་ཟེར། ཏེ་དེ་སྦེ་སླབ་མི་ཐོན་ནི་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་སྒྲོ་བཏགས་ཏེ་གི་བཞག་པ་ཅིན་ད་སྒྲོ་བཏགས་ཐངས་འདི་ག་དེ་སྦེ་སྨོ་ཟེར་བ་ཅིན་དེ་ལས་ཏེ་བསྐལ་མང་གོང་ནས་ཏེ་མངོན་པར་སངས་རྒྱས་རྒྱསཔ་ཨིན་ཟེར། ཆོས་ཀྱི་སྐུ་ལས་མ་གཡོས་བཞིན་དུ་ཏེ་འགྲོ་ལུ་སྤྲུལ་པ་བསྟན་བསྟནམ་ཨིན་ཟེར། སྒོམ་སྒྲུབ་ཐོས་བསམ་ཆུང་ཀུ་ཅིག་འབད་མི་ལུ་གཞུང་ལུགས་རིག་གནས་དང་བཅས་པ་ཆ་མཉམ་ཐུགས་སུ་ཆུད་ཆུདཔ་ཨིན་ཟེར། སྒོམ་སྒྲུབ་རྣལ་མ་ག་ནི་ཡང་འབདཝ་མེད་མི་གི་རྟོགས་པའི་བརྡ་བརྒྱུད་སྤྲོད་སྤྲོདཔ་ཨིན་ཟེར། བྱམས་སྙིང་རྗེ་རྒྱུད་ལུ་སྐྱེ་ཁུངས་མེད་པའི་ཐུགས་རྗེ་གཞན་རྒྱུད་གྲོལ་ཨིན་ཟེར། ཨ་ནི་བཟུམ་གྱི་རིགས་སྒྲོ་བཏགས་ཏེ་གི་སྦེ་སྒྲོ་བཏགས་ཟེར་བ་ཅིན་ཕར་ཐེབས་བཀལ་ཁོ་ར་གུ་མེད་མི་ཅིག་གསརཔ་བཏགས་ཏེ་བཞག་པ་ཅིན་ང་བཅས་ར་བརྡ་ཡིག་གུ་ལུ་སྒྲོ་བཏགས་ཟེར་མི་འདི་སྒྲོ་ཟེར་མི་དཔེ་འདི་ག་ཅི་ལས་འོང་ཡི་ཟེར་བ་ཅིན་སྒྲོ་བཏགས་ཟེར་མི་འདི་ལུ་གོ་བ་ལམ་གཉིས་འོང་ནི་ཡོད་ལགས། གཅིག་འདི་ང་བཅས་ར་ཚར་གུ་ལུ་ཧེ་མ་ཨ་ནི་བརྡ་ཡིག་གི་སྒྲོ་འདི་མེད་པ་ཏེ་སྤུ་འདི་བྱ་ཡི་སྤུ་འདི་བྱ་ཡི་སྤུ་འདི་ལོག་ཤུལ་ཤུལ་ལས་བཀལ་དགོ་པ་སྨོ། ཨ་ནི་ཕར་ཁོ་གུ་བཏགས་བཏགསཔ་འབད་ནི་འདི་གིས་སྒྲོ་བཏགས་ཟེར། དེ་བཟུམ་སྦེ་གོ་གི་ཟུར་ཁ་ལས་ཨ་ནི་ང་བཅས་ཀྱིས་སྒྲོ་ཐག་ཟེར་སླབ་དགོ་མི་འདི་ལོག་གོ་བཙེམ་ས་དང་ལོག་ལ་ཁ་སྦེ་ཨ་ནི་ཐག་ཆུ་གཉིས་འབད་མི་ཅིག་སོ་སོ་སྦེ་བཏགས་དགོ་པ་མེན་ན། ཨ་ནི་བཟུམ་སྦེ་ཏེ་སྒྲོ་བཏགས་ཟེར་སྒྲོ་ཐག་ཟེར་ད་ཨ་ནི་སྦེ་གོ་བ་གཉིས་སྦེ་ལེན་འགྱོ་ནི་འདུག། ད་ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག་ཟེར་མས་པ། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་རོགས་རྣམ་དཔྱོད་གསལ་ཡི་གི་བློ་རྣོ་ཡི་གི་གང་ཟག་རིག་པ་ཡོད་མི་འདི་ཚུ་གིས་བལྟ་ཞིབ་འབད་བ་ཅིན་ཨའོ་ད་རྣམ་ཐར་གྱི་རིགས་ཟེར་མི་འདི་ཆ་མཉམ་ར་ཤུལ་ཤུལ་ལས་སློབ་མ་འདི་ཚུ་གིས་ཨ་ནི་སྦེ་ཏེ་བཟོ་བཞག་བཞགཔ་ཙང་ཙང་འོང་ནི་མས་མནོ་ནི་གི་སྦེ་དེ་ལས་ཏེ་ང་བཅས་ར་ད་རེས་ནངས་པ་ཕེ་རི་ཊེལ་ཟེར་ཨ་ལུ་ཆུང་ཀུ་ལུ་བཏང་ནི་གི་སྲུང་ཡོདཔ་སྨོ། ད་ཨ་ནི་སྦེ་ཀི་ཏབ་བཟོ་སྟེ་གི་སྦེ་ད་ཨ་ནི་བཟུམ་ཅིག་སྦེ་ཏེ་ལྷ་སྒྲུང་ཟེར་སླབ་མས་པ། ཏེ་ཨ་ནི་སྦེ་ཨིན་མས། ཏེ་ཨ་ནི་བཟུམ་སྦེ་ཏེ་ད་འགྱོ་ནི་གི་ཉེན་ཁ་འདུག་གསུངས་མས། ལྷ་སྒྲུང་ལྟ་བུ་ངོས་འཛིན་ནས། དེ་ལས་སྔོན་བྱོན་གོང་མའི་རྣམ་ཐར་དག་ལ་ཡང་། སྣང་ཆུང་དུ་མི་འཛིན་པའི་ངེས་པ་ག་ལ་ཡོད་ཟེར། ཧ་ཅང་གི་ཏེ་ད་སྒྲོ་བཏགས་ཆེ་དྲགས་པ་ཅིན་ཏེ་རྣམ་ཐར་ཁོ་ར་ངོ་མ་འདི་ལུ་མི་འོང་ཟེར་མས་པ་ཏེ། ཏེ་རྣམ་ཐར་ཨ་ནི་རྫུན་མ་ག་ཅི་མང་མི་གོ་ལས་ཏེ་རྫུན་མ་མང་མི་གོ་ལས་ངོ་མ་འདི་མི་བཏང་མས་པ་ཏེ་སྨོ་ཤིག་ལགས། ཅ་ལ་ཏེ་ཌུབ་ལི་ཀེཊ་ལེ་ཤ་ཐོན་མི་ལས་ཐོན་མི་ག་ལས་ཨོ་རི་ཇི་ནཱལ་འདི་ལུ་དོགས་པ་ཟ་མས་པ། ཁོ་རེ་ཨ་ནི་ཅའི་ན་གིས་བཟོ་བཟོཝ་མེན་ན་སྨོ། ཨ་ནི་རྒྱ་གར་གྱིས་བཟོ་བཟོཝ་མེན་ན་སྨོ་ཟེར་སྨོ། ད་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག་པ། ད་ཨ་ནི་བཟུམ་སྦེ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་སྤྱིར་ལོ་རྒྱུས་བྲི་བ་པོ་དག་གིས། སྐྱོན་གྱི་རིགས་ཤིན་ཏུ་སྦས་ནས་ཡོན་ཏན་ནན་གྱིས་སྒྲུབ་པ་དང་ཟེར། ད་ལ་ལུ་ཅིག་ཡི་གུ་བྲི་མི་རྣམ་ཐར་བྲི་མི་འདི་ཚུ་གིས་ཏེ་རང་གི་བླམ་འབད་རུང་སློབ་དཔོན་འབད་རུང་ག་ཅི་འབད་རུང་ཏེ་ད་ཨ་ནི་ལོ་རྒྱུས་འདི་མར་བྲིས་གནས་སྐབས་ནང་ལུ་སྐྱོན་འདི་མ་པ་ལས་མི་སྟོན་མས། སྐྱོན་མེད་མི་མི་ག་ཡང་མེད་པས་ཏེ་སྨོ། མི་ལུ་སྐྱོན་མེད་མི་ཤིང་ལུ་མཛེ་མེད་མི་ཟེར་ང་བཅས་འཇིག་རྟེན་པའི་གཏམ་དཔེ་ལས་སླབ་ནི་ཨིན་རུང་སྐྱོན་གྱི་རིགས་ག་ཅི་ར་མཛད་མཛདཔ་འབད་རུང་དེ་མ་སླབ་པར་ཞིནམ་ད་དེ་ལས་ཏེ་ཕར་སྦ་བཞག། ཡོན་ཏན་གྱི་རིགས་ཆུང་ཀུ་ཅིག་གིས་མི་ཚད་ཅིག་རུང་དེ་གནམ་མེད་ས་མེད་ཀྱི་སྦོམ་བཟོ་སྟེ་གི་སྦེ་ཏེ་སྒྲུབ་མི་ཅིག་འདུག་གསུངས་མས། རང་གིས་བྱས་པའི་གི་ཉེན་ཁ་གཞན་ལ་འགེལ་ཞིང་ཟེར། ཟོགཔ་རང་གིས་འབདཝ་ཡོད་པ་ཅིན་དེ་རོགས་ཀྱིས་འབདཝ་མས་ཟེར་ཁ་ཕར་བཀལ། ལེགས་ཤོམ་རོགས་ཀྱིས་འབདཝ་ཡོད་དེ་འབད་ས་ཅིག་རུང་ཨ་དེ་ཨིན་བླ་མ་གིས་མཛད་མཛདཔ་ཨིན། དེ་ཨིན་གྱི་ཨ་ནི་གིས་འབདཝ་ཨིན་ཟེར། ད་ཨ་ནི་བཟུམ་ལེ་ཤ་འདུག་གསུངས་མས། རང་གིས་བྱས་པའི་ཁ་གཞན་ལུ་འགེལ་ཞིང་། བཟང་པོ་གཞན་གྱིས་བྱས་ཀྱང་ངོ་སོ་རང་གིས་བཏོན་ཏེ་ཟེར། ཨིན་མས། ལཱ་ཟོགཔ་ཅིག་རང་གིས་འབདཝ་འབད་ས་ཅིག་རུང་དེ་ཁ་དེ་གཞན་གུ་བཀལ། བཟང་པོ་ཅིག་རོགས་ཀྱིས་འབདཝ་འབད་དེ་འབད་ས་ཅིག་རུང་དེ་ཏེ་ད་ཚུར་རང་གི་ཁ་ཐུག་འཐེན་ཏེ་གི་སྦེ་ད་ཨ་ནི་སྦེ་ཏེ་ད་འབད་མི་འདུག་ཟེར། དེ་འབདཝ་ད་ལུ་འོན་ཀྱང་ཧ་ཅང་དྲང་ཐལ་ཆེ་ན་དགྲ་ར་གྱུར་པས་འགྱུར་ཉེན་ཡོད་པས། དེ་ལས་ཏེ་ག་ཅི་ལོ་གཟབ་པ་གལ་ཆེ། ད་རུང་ང་བཅས་ར་ཧ་ཅང་ཅིག་ང་བཅས་ར་ཤིང་དེ་ཏེ་གནམ་མེད་ས་མེད་མཁྲང་ར་བ་ཅིན་མཁྲང་མི་གི་ཤིང་དེ་ཆག་འགྱོ་ཟེར་སླབ་ནི་ཡོདཔ་སྨོ། ཏེ་ལྕགས་དེ་གནམ་མེད་ས་མེད་ངར་ར་བ་ཅིན་ཏེ་ངར་བའི་ལྕགས་དེ་ལུ་ཡང་ཏེ་ད་ཁོ་ ག་ཅི་ལོ་མར་ཐོབ་འགྱོ་དགོ་ཟེར་སླབ་ནི་ཅིག་ཡོདཔ་སྨོ། ཨ་ནི་བཟུམ་སྦེ་ར་ལོ་རྒྱུས་མ་པ་སྤྱིར་བཏང་གི་དྲང་དགོ་ཟེར་མས། དྲང་པོ་སྦེ་འདི་འབད་ས་ཅིག་རུང་ཕར་གནས་ཚུལ་དང་མཐུན་པ་སྦེ་ཧ་ཅང་གི་གནམ་མེད་ས་མེད་མི་འབད་ས་ཅིག་རུང་ང་བཅས་ར་སྤྱི་ཚོགས་ནང་ལུ་མི་གནམ་མེད་ས་མེད་ཀྱི་ཁྲམ་འདི་འདི་ག་གིས་མི་དགའ་བ་དེ་ལགས། ཏེ་ཁོ་ཏེ་ཨ་ནི་འབདཝ་ད་ལུ་ཧ་ཅང་གི་དྲང་ཆེ་བ་ཅིན་ཏེ་དེ་ག་ཅི་ར་འབད་ས་ཅིག་རུང་ཕར་དྲག་ཐལ་བ་ཅིན་ད་ཅི་མེད་ལགས། བཞུགས་སྒོ་ར་འབད་ས་ཅིག་རུང་གནམ་མེད་ས་མེད་དྲག་ཐལ་བ་ཅིན་ཕོཝ་ག་ཏེ་ཤི་མི་ཡོད་སྨོ། ཇ་འབད་ས་ཅིག་རུང་ག་དྲག་བཟོ་ཡི་ཟེར་གནམ་མེད་ས་མེད་ག་ར་འབད་བ་ཅིན་འཐུང་མི་ཚུགས་པས་ཏེ། ཨ་ནི་བཟུམ་སྦེ་མས་ལགས། ཨ་ནི་འབདཝ་ད་ལུ་ཤི་རང་གི་ལོ་རྒྱུས་གཏམ་འབད་ས་ཅིག་རུང་ཤི་ཁ་འབད་ས་ཅིག་རུང་ང་དྲང་པོ་ཨིན་ཟེར་དྲང་པོ་བཟོ་ནི་གི་དོན་དག་ལུ་གནམ་མེད་ས་མེད་ཧ་ཅང་གི་དྲང་ཐལ་ཆེ་བ་ཅིན་ཏེ་ཆ་མཉམ་རང་གི་དགྲ་ལུ་འགྱུར་ནི་གི་ཉེན་ཁ་ཡོད་ཟེར། ཏེ་ང་བཅས་ར་སྤྱི་ཚོགས་ཅིག་ནང་ལུ་བལྟ་མས། སྤྱི་ཚོགས་ཅིག་ནང་ལུ་མི་གནམ་མེད་ས་མེད་ཀྱི་ཐད་རི་བ་རི་ཨིནམ་ཨིན་མེནམ་མེན་འབད་མི་ཅིག་ཨིན་པ་ཅིན་ཏེ་རང་བཞིན་གྱིས་ར་ག་དེ་མི་འཆམ་ལགས། ཨིན་མས། ད་ཨ་ནི་སྦེ་འགྱུར་ནི་གི་ཉེན་ཁ་ཡོད་ཟེར་མས། ཨིན་མས་ལགས། ད་ཏེ་འདིར་ལོ་རྒྱུས་གང་ཡང་སྦ་གསང་མེད་པར་བྲིས་ཚེ་ཟེར། ད་ནཱ་ལས་མར་ད་ཁ་གོ་དགོཔ་ཅིག་ག་ཅི་འདུག། ད་ནཱ་ལས་མར་སྐྱབས་རྗེ་རིན་པོ་ཆེ་ཁོ་རའི་གི་ལོ་རྒྱུས་ཏེ་སྐུ་ཚེ་གཅིག་ནང་ལུ་ཏེ་བྱུང་བྱུང་མི་གི་ཏེ་མཛད་པ་འདི་ཚུ་ག་ནི་སྦ་གསང་མེད་པར་ཏེ་གསང་དགོཔ་ག་ནི་མེད་ཟེར་མས། ཏེ་ད་བྲིས་ཀྱི་སྐབས་ནང་ལུ་ཏེ་ད་ཁྲིད་ཀྱི་སྐབས་སུ་གཞན་གྱི་ད་ཅི་ང་ཞུ་བ་སྨོ། གཞན་གྱི་སྐྱོན་བསྟན་དོ་བཟུམ་སྦེ་ཏེ་དེ་སྦེ་ཏེ་འབྱུང་ཟེར། ཏེ་དེ་སྦེ་མེན་གསུངས་མས། དོན་དུ་ཏེ་ད་ག་ཅི་ལོ་གཞན་གྱི་སྐྱོན་རྣམས་མཐོང་བའི་ཚེ་ཟེར། ཏེ་རང་གི་སྐྱོན་ཨིན་པ་ཧ་གོ་དགོ་ཟེར་གསུངས་ཏེ་ཡོདཔ། ཨ་ནི་བཟུམ་སྦེ་ཏེ་གཞན་སྐྱོན་གླེང་བ་ལྟར་སྣང་ཡང་དོན་ལ་རང་སྐྱོན་དུ་ལྟ་ཡི་མེ་ལོང་དུ་གཟུང་བར་བྱ་བ་ལ་ཁྲོ་བར་མི་བྱའོ་གསུངས་ད་ལུ་དེ་ལས་ད་ཨ་ནི་ནཱ་ལས་མར་སྐྱབས་རྗེ་ཁོ་རའི་གི་ཏེ་ལོ་རྒྱུས་འདི་ཚུ་ཏེ་བླ་མའི་གི་སྐོར་ལས་ཨིན་རུང་སྤྲུལ་སྐུ་གི་སྐོར་ལས་ཨིན་རུང་གོ་ས་གོ་གནས་ཀྱི་སྐོར་ལས་ཨིན་རུང་ག་ཅིའི་སྐོར་ལས་ཨིན་རུང་ཏེ་དྲང་པོ་ཐད་ཀར་སྦེ་ཏེ་ད་གསུངམ་ད་ལུ་ཏེ་ལ་ལུ་ཅིག་ལུ་ཕོག་ནི་གི་ཉེན་ཁ་ཡོད་ཟེར། ཏེ་ཨིན་རུང་ཏེ་དེ་ལུ་ཉེས་པ་མེད་ལགས། ཏེ་ད་གལ་ཏེ་དེ་ཉིད་རྣམ་པར་ཤེས་པ་ན། གཞན་གཞུང་འཇིགས་པར་འགྱུར་ན་ཉེས་པ་མེད་ཟེར། དཔལ་ལྡན་ཟླ་བ་གྲགས་པ་གིས་གསུངས་དོ་བཟུམ་སྦེ་གནས་ཚུལ་ཁོ་ར་ངོ་མ་དེ་ག་ཨིན་མི་དེ་ཤེས་འོང་མི་གོ་ལས་དེ་དང་མ་མཐུན་མི་དེ་རང་བཞིན་གྱིས་ར་ཏེ་ཕར་དེ་ལུ་གནོད་དེ་འགྱོ་ཡི། ཨིན་རུང་རང་གི་ཕྲག་དོག་དང་ངན་སེམས་སྡང་སེམས་ཀྱི་སྒོ་ནས་མེན་པ་ཅིན་ཏེ་རང་ལུ་ཉེས་པ་མི་འཁྲི་ཟེར་ཡོད་ཟེར་མས་པ། ཨ་ནི་ལྟ་བཏུབ་པའི་ཨིན་ཟེར། ད་ཨ་ནི་འབདཝ་ད་ལུ་རང་གི་སྐྱོན་འདི་ད་དེ་ནང་ལུ་ཨ་ཙི་རེ་ཏེ་རང་དང་མ་མཐུན་ནང་ལུ་དྲང་པོ་སྦེ་བཤད་འོང་ད་ལུ་ཏེ་རང་གིས་ཏེ་ཨ་ཙི་ཙི་ཏེ་རྫུན་དང་ཕྲ་མ་གཡོ་སྒྱུ་གི་སྒོ་ལས་འབད་དགོ་ཡོད་པ་ཅིན་རང་ལུ་ཕོག་ནི་ཉེན་ཁ་ཡོད་པ་ཏེ། དེ་འབདཝ་ད་ལུ་དེ་རང་གིས་ཝའི་ང་གིས་ཨ་ནི་འབད་མི་འདི་རྫུན་སྦེ་ཡར་སོ་ནུག་སྨ་རེ། ཝའི་ང་ཨ་ནི་འབད་མི་འདི་དྲང་པོ་མ་འགྱོ་ཡི་སྨ་རེ། ཝའི་ངེ་གི་འདི་ཆོས་དང་མི་མཐུན་མས་ཟེར་རང་གིས་རང་གི་ཏེ་ད་རང་སྐྱོན་ལྟ་ཡི་མེ་ལོང་སྦེ་ཏེ་ཧ་གོ་དགོཔ་འདི་ཁག་ཆེ་ཡི་ཟེར། ཏེ་ད་ད་རེས་ཀྱི་སྐབས་སུ་བབ་པ་རྣམ་ཐར་ཁོ་ར་ངོ་མ་འདི་ཏེ་འགོ་མ་ཚུགསཔ་ཅིག་གི་བར་ན་ཨ་ནེམ་ཅིག་སྦེ་བཞག་ད་གེ་ལགས། ཏེ་ནཱ་ལས་མར་ནངས་པ་ཏེ་ད་ཐོག་མ་དེ་ཡང་ཐོག་མ་རང་ཉིད་སྐྱབས་རྗེ་མཁན་པོའི་མིང་ཐོགས་མཁན་ཞིག་ཡིན་སྟབས་ཟེརཝ་ད་ལུ་ཏེ་ནཱ་ལས་མར་རྗེ་མཁན་པོ་ལོ་སྐྱབས་རྗེ་རིན་པོ་ཆེ་ལོ་སྐྱབས་རྗེ་ཡིད་བཞིན་ནོར་བུ་ལོ་སྐྱབས་རྗེ་རྡོ་རྗེ་འཆང་ལོ་ཟེར་ང་བཅས་ར་མི་འདི་ཚུ་གི་ཏེ་འདོད་པ་རང་རང་སོ་སོ་ཏེ་མ་འདྲཝ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་དེ་ཚུ་གི་རྣམ་གཞག་འདི་ནཱ་ལས་མར་ཏེ་ད་ཁ་གསལ་སྦེ་གསུང་གེ་ཟེར་མས་ལགས། ཏེ་ད་རེས་ཀྱི་སྐབས་སུ་བབ་པ་ཏེ་ད་རེས་ཨ་ནཱ་ལུ་མཚམས་བཞག་གེ་ཟེར་ཞུ་དོ།